ཡ་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་བཞུགས་ཡོད་མི་གི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཡང་བསྐྱར་དུ་བྱོན་པ་ལེགས་སོ་ཡོད་ཟེར་ཞུ་དོ། ག་ར་ལེགས་ཤོམ་སྦེ་ར་བཞུགས་ཏེ་ཡོདཔ་འོང་མནོ་བའི་གི་རེ་བ་དང་གཅིག་ཁར་ང་ཤཱཀྱའི་དགེ་སྦྱོང་འཇམ་དབྱངས་ཆོས་ཀྱི་རྒྱ་མཚོ་ཨིན་ཟེར་ཞུ་ནི་ཨིན། ད་ང་བཅས་ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་ཆོས་དང་འབྲེལ་བའི་གི་གཏམ་དེ་མར་ཞུ་དང་ཞུ་བཞིན་པ་ཡོད་པའི་གི་གྲས་ལས། ད་ཁ་ཙ་ཁ་ཉིནམ་གྱི་ནམ་མཁའི་ནང་ལུ་རྗེ་བཙུན་སྒྲོལ་མ་གི་ལོ་རྒྱུས་ཆ་ཚང་ཅིག་མར་དེ་ཞུ་ཚར་ཡི་ཟེར་ཞུ་ནི། ད་ད་རིས་ལས་འགོ་བཙུགས་ཏེ་ང་བཅས་ར་ད་ཆོས་ཀྱི་སྙིང་པོ་ཡི་གེ་དྲུག་མ་དེ་མ་ཎི་གི་ཕན་ཡོན་དང་དེ་ལས་མ་ཎི་གི་འགྲེལ་བཤད་དེ་ཚུ་གི་སྐོར་དེ་མར་དེ་ཞུ་དགོ་པས་ཟེར་དེ་སྦེ་མནོ་བསམ་བཏང་ཡི། ད་ང་བཅས་མ་ཎི་གི་སྐོར་དེ་མར་ཞུ་འོངམ་ད་ལུ་ད་མ་ཎི་དེ་བགྱང་ཞིནམ་ལས་ད་གསོལཝ་བཏབ་ས་གི་ཡུལ་དེ་ད་འཕགས་པ་སྤྱན་རས་གཟིགས་ཨིནམ་ལུ་བརྟེན་ཏེ། ད་མ་ཎི་བགྱང་པ་དང་བཅས་པ་ལུ་ཡང་ཏེ་ང་བཅས་འཕགས་པ་སྤྱན་རས་གཟིགས་ཀྱི་སྐོར་ལས་ཏེ་མ་ཤེས་པ་ཅིན་ཏེ་ད་དུམ་གྲ་ཅིག་ཕན་ཡོན་ཆུང་ནི་བཟུམ་སྦེ། དེ་འབད་ནི་དེ་གིས་ད་ང་བཅས་འཕགས་པ་སྤྱན་རས་གཟིགས་ཀྱི་སྐོར་ལས་དུམ་གྲ་ཅིག་ཏེ་མཁྱེན་ར་མཁྱེན་དགོ་པས་ཟེར་དེ་སྦེ་མནོ་བསམ་བཏངམ་མས། དེ་འབད་ནི་དེ་གིས་ཏེ་ང་གིས་འཕགས་པ་སྤྱན་རས་གཟིགས་ཀྱི་ལོ་རྒྱུས་བཟུམ་ཅིག་སྦེ་མར་དུམ་གྲ་ཅིག་ཏེ་ཞུ་དགོ་པས་ཞུ་ནི་སྦེ་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕགས་པ་སྤྱན་རས་གཟིགས་ཟེར་མི་དེ་ད་སྤྲུལ་པའི་གི་སྐུ་ཅིག་ཏེ་དེ་སྦེ་ཨིན་ཟེར་ཞུ་ནི་ལགས། ད་སྤྲུལ་པའི་སྐུ་ཟེརཝ་ད་ལུ་ད་ག་གི་སྤྲུལ་པ་ཨིན་ན་ཟེར་མི་ཅིག་ད་ནམ་རྒྱུན་དུ་ད་ང་བཅས་ལུ་དོགས་པ་དེ་སྦེ་འོངམ་མས་ལགས། ད་ཁོ་སྤྲུལ་པའི་སྐུ་ཅིག་ཨིན་ཟེརཝ་ད་ལུ་ད་ག་གི་སྤྲུལ་སྐུ་ཨིན་ན་ཟེར་མི་ཅིག། ད་འཕགས་པ་སྤྱན་རས་གཟིགས་དེ་ག་གི་སྤྲུལ་སྐུ་སྨོ་ཟེར་ཞུ་བ་ཅིན་དུས་གསུམ་གྱི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱི་ཏེ་ཐུགས་ལས་སྤྲུལ་པའི་གི་ཏེ་སྤྲུལ་པའི་སྐུ་ཅིག་ཨིན་ཟེར་ཞུ་ནི་ཨིན་ལགས། ད་སངས་རྒྱས་ལུ་ད་ང་བཅས་སྐུ་གསུང་ཐུགས་ཡོན་ཏན་ཕྲིན་ལས་ཟེར་ཏེ་དེ་སྦེ་ཡོདཔ་ད་ལུ་ཏེ་ད་འཕགས་པ་སྤྱན་རས་གཟིགས་དེ་དུས་གསུམ་གྱི་སངས་རྒྱས་ཐམས་ཅད་ཀྱི་ཕྲིན་ལས་ཀྱིས་བསྡུས་པའི་གི་ཏེ་སྤྲུལ་པའི་སྐུ་ཅིག། ཏེ་ཕྲིན་ལས་ཀྱི་སྤྲུལ་པའི་སྐུ་ཅིག་ཏེ་དེ་སྦེ་ཨིན་ཟེར་ཞུ་ནི་ལགས། ད་ཁོང་སྤྲུལ་པའི་སྐུ་ཨིན་པས། ད་ག་གི་སྤྲུལ་སྤྲུལ་སྨོ་ཟེར་མི་ཅིག་ད་ད་རུང་དོགས་པ་ཨ་ནི་ཅིག་ཡོད་ལགས། ད་ག་གི་སྤྲུལ་སྤྲུལ་སྨོ་ཟེར་ཞུ་བ་ཅིན་ད་སངས་རྒྱས་སྣང་བ་མཐའ་ཡས་ཀྱིས་སྦེ་ཏེ་དེ་སྦེ་སྤྲུལ་གནང་གནངམ་ཨིན་ཟེར་ཞུ་ནི། ད་ཁོ་གིས་སྤྲུལ་གནངམ་ཟེར་བ་མི་བཏུབ་པས། ཏེ་ད་ག་དེ་སྦེ་སྤྲུལ་ཅི་ག་ཟེར་ཞུཝ་ད་ལུ་དེ་ཡང་ཏེ་ད་སངས་རྒྱས་སྣང་བ་མཐའ་ཡས་ཀྱིས་སེམས་ཅན་དེ་ཚུ་ལུ་ཐུགས་བྱམས་པ་དང་སྙིང་རྗེ་ཆེན་པོ་གི་སྒོ་ལས་སྦེ་ད་ལྷ་ཕོ་གིས་འདུལ་བའི་གི་ཆེད་དུ་ལུ་ཏེ་ད་ཐུགས་རྗེ་ཆེན་པོ་གིས་འདུལ་ནི་སྦེ་ཐུགས་བསམ་བཞེས། དེ་བཟུམ་སྦེ་ལྷ་མོ་གིས་འདུལ་བའི་གི་ཆེད་དུ་ལུ་ད་ལྷ་མོ་སྒྲོལ་མ་གིས་འདུལ་ནི་ཟེར་ཐུགས་བསམ་བཞེས། དེ་ལས་སངས་རྒྱས་སྣང་བ་མཐའ་ཡས་ཀྱིས་སྙིང་རྗེ་ཆེན་པོ་གིས་འགྲོ་དོན་མཛད་པའི་གི་ཞེས་བྱ་བའི་གི་ཏིང་ངེ་འཛིན་གྱི་ཐུགས་ལུ་མཉམ་པར་བཞག་ནས། དེ་ལས་སྤྱན་གཡས་པ་ལས་འོད་ཟེར་དཀར་པོ་ཅིག། དེ་ལས་ཏེ་བྱང་ཆུབ་སེམས་དཔའ་འཕགས་པ་སྤྱན་རས་གཟིགས་དབང་ཕྱུག་དེ་དེ་སྦེ་སྤྲུལ་གནང་གནངམ་ཨིན། དེ་ལས་སྤྱན་གཡོན་པ་ལས་འོད་ཟེར་སྔོན་པོ་ཅིག་སྤྲུལ་ཞིནམ་ལས་དེ་ལས་ལྷ་མོ་སྒྲོལ་མ་དེ་སྤྲུལ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ད་འཕགས་པ་སྤྱན་རས་གཟིགས་དེ་སྤྲུལ་པའི་ད་ལུ་ད་སྤྲུལ་ས་གི་ས་གོ་ཟེར་མི་ཅིག་དགོ་པས་པ་ལགས། ད་དཔེར་ན་སངས་རྒྱས་ཤཱཀྱ་ཐུབ་པ་དེ་ད་སྤྲུལ་སྐུ་བྱོན་ས་གི་ས་ཕྱོགས་དེ་ནཱ་རྒྱ་གར་ནང་འབད་དོ་སྨོ་ཤིག་ལགས། ད་ཨ་ནི་བཟུམ་སྦེ་འཕགས་པ་སྤྱན་རས་གཟིགས་བྱོན་ས་གི་ས་ཕྱོགས་ཞིང་ཁམས་ད་ག་ཏེ་སྨོ་ཟེར་ཞུ་བ་ཅིན་ད་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་ཨིན་ཟེར་ཞུ་ནི་ཨིན་ལགས། ད་སྤྲུལ་པའི་སྐུ་བྱོནམ་ད་ལུ་ཡང་ཏེ་ད་ང་བཅས་ད་སངས་རྒྱས་ཤཱཀྱ་ཐུབ་པ་བཟུམ་ཅིག་འབད་བ་ཅིན་ད་ཡུམ་གྱི་མངལ་ནས་སྦེ་ད་ང་བཅས་ནམ་རྒྱུན་དུ་སྐྱེ་གནས་རྣམ་པ་བཞི་ཟེར་ད་མངལ་སྐྱེས་དྲོད་སྐྱེས་སྒོང་སྐྱེས་རྫུས་སྐྱེས་ཟེར་བཞི་འབདཝ་ད་ལུ་ད་སངས་རྒྱས་ཤཱཀྱ་ཐུབ་པ་བཟུམ་ཅིག་འབད་བ་ཅིན་ད་མངལ་ནས་ད་དེ་སྦེ་སྐྱེ་བ་མས། ད་འཕགས་པ་སྤྱན་རས་གཟིགས་དེ་ཡང་དེ་སྦེ་ཨིན་ན་ཟེར་བ་ཅིན་ད་དེ་སྦེ་མེན་ཟེར་ཞུ་ནི། ད་འཕགས་པ་སྤྱན་རས་གཟིགས་བཟུམ་ཅིག་འབད་བ་ཅིན་རྫུས་ཏེ་ད་སྐྱེ་བ་ལེན་མི་ཅིག་ཨིན་ཟེར་ཞུ་ནི། དཔེར་ན་ཨོ་རྒྱན་གུ་རུ་རིན་པོ་ཆེ་བཟུམ་སྦེ་ཨིན་ཟེར་ཞུ་ནི་ལགས། ད་ཁོང་རྫུས་ཏེ་སྐྱེ་བ་བླངས་ས་དེ་ག་ཏེ་སྨོ་ཟེར་ཞུ་བ་ཅིན་ཏེ་ད་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་ལུ་ད་མཚོ་པདྨ་ཅན་ཟེར་མི་ཅིག་ཏེ་དེ་སྦེ་ཡོདཔ་ཨིན་པས། ད་ཨ་ནི་མཚོ་པདྨ་ཅན་གྱི་ནང་ན་ལུ་ཏེ་ད་ག་ཅི་ལོ་མེ་ཏོག་པདྨ་ཅིག། ད་ཨ་ནི་མེ་ཏོག་པདྨ་གི་ནང་ན་ལས་ཏེ་རྫུས་ཏེ་ ཏེ་སྤྲུལ་པའི་གི་སྐུ་ཏེ་སྐྱེ་བ་བླངས་བླངསམ་ཅིག་ཨིན་ཟེར་ཞུ་ནི་ལགས། ད་འདི་ག་དེ་སྨོ་ཟེར་ད་སྐྱེ་བ་བླངས་ཐངས་འདི་ག་དེ་སྨོ་ཟེར་ཞུ་བ་ཅིན། དེ་ཡང་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ཀྱི་ནང་ན་ལུ་རྒྱལ་པོ་ལེ་ཤ་ཅིག་ཡོད་པའི་གི་གྲས་ལས་རྒྱལ་པོ་ཡོད་ཚད་ཐམས་ཅད་ལུ་དབང་བསྐུར་ཚུགས་མི་ཟེར་ན་ཡང་འདྲ། དབང་དུ་བསྡུ་ཚུགས་མི་ཟེར་ན་ཡང་འདྲ། ད་ཨ་ནི་བཟུམ་གྱི་འཁོར་ལོ་བསྒྱུར་བའི་གི་རྒྱལ་པོ། གླིང་བཞི་གླིང་ཕྲན་བརྒྱད་དང་བཅས་པ་ཐམས་ཅད་ཏེ་དབང་བསྒྱུར་འབད་ཚུགས་པའི་གི་ཏེ་རྒྱལ་པོ་ཏེ་བཟང་པོ་ཟེར་མི་ཅིག་ཏེ་དེ་སྦེ་ཡོདཔ་ཨིན་པས། ཏེ་རྒྱལ་པོ་བཟང་པོ་ཁོ་ར་ཏེ་ད་སྤྱིར་བཏང་འཁོར་ལོ་བསྒྱུར་བའི་རྒྱལ་པོ་ཅིག་འབདཝ་ལུ་བརྟེན་ཏེ་ཏེ་རྒྱུ་ནོར་ལོངས་སྤྱོད་ཀྱི་ཐོག་ལས་ཏེ་ཞུ་ར་མ་དགོ་པས། ཏེ་བཙུན་མོ་གི་ཐད་ཁར་འབད་དེ་འབད་ས་ཅི་རུང་ཏེ་བཙུན་མོ་སྟོང་ཕྲག་གཅིག་ཏེ་དེ་སྦེ་ཡོདཔ་ཨིན་པས། ཏེ་བཙུན་མོ་སྟོང་ཕྲག་གཅིག་ཡོད་དེ་གི་འབད་ས་ཅི་རུང་ཏེ་ད་ཁོ་ར་ལུ་ཏེ་ད་སྲས་ཅི་ཡང་མེད་པ། ཏེ་སྲས་ཅི་ཡང་མེད་པ་ལུ་བརྟེན་ཏེ་གི་སྦེ་དེ་ལས་དུས་རྒྱུན་དུ་ནམ་རྒྱུན་དུ་ཕྱག་ལཱ་ག་ཅི་ར་གནང་སྟེ་གི་འབད་ས་ཅི་རུང་ད་ཆོས་དང་འབྲེལ་བའི་གི་ཕྱག་ལཱ་ཏེ་དེ་སྦེ་གནང་དོ་ཨིན་པས། དེ་ཡང་ཏེ་ད་ཉིན་ལྟར་བཞིན་དུ་མཆོད་པ་ར་ཕུལ། ད་ཨ་ནི་མཆོད་པ་ཕུལ་བའི་སྐབས་སུ་ཡང་ད་ཨ་ནི་མཚོ་པདྨ་ཅན་གྱི་ནང་ན་ལུ་ཡོད་པའི་གི་མེ་ཏོག་པདྨ། ཏེ་མེ་ཏོག་པདྨ་དེ་ཏེ་ཡང་མཆོད་པ་ནམ་རྒྱུན་དུ་མཛད་པའི་ཕུལ་དོ་ཨིན་པས། ཏེ་ཨ་ནི་མཚོ་པདྨ་ཅན་གྱི་མེ་ཏོག་ཕུལ་དོ་ལས་ཡང་ཏེ་ད་རྒྱལ་པོ་གི་ཕོ་བྲང་ལས་ཏེ་མཚོ་པདྨ་ཅན་དེ་དུམ་གྲ་ཅིག་ད་ཐག་རིང་སུ་ཅིག་ན་ཡོད་དོ་ཨིན་པས། ཏེ་ཨ་ནཱ་ལུ་མཚོ་པདྨ་ཅན་དང་མེ་ཏོག་པདྨ་ཉིན་ལྟར་བཞིན་དུ་ལེན་མི་དེ་ཏེ་ད་རྒྱལ་པོ་གི་གཡོག་པོ་ཟེར་ན་ཡང་འདྲ་རྒྱལ་པོ་གི་ཕོ་ཉ། ད་རྐང་མགྱོགས་པ་ཅིག་དེ་སྦེ་ཡོད་དོ་ཨིན་པས། ད་ང་བཅས་ར་འབྲུག་ལུ་བཟུམ་ཅིག་འབད་བ་ཧེ་མ་གབ་རླུང་གི་འཁོར་ལོ་ཟེར་མི་ཅིག་ཡོད་དོ་བཟུམ་སྦེ་ཏེ་གནམ་མེད་ས་མེད་ཏེ་མགྱོགས་པ་འགྱོ་ཚུགས་མི་ཅིག་ཏེ་དེ་སྦེ་ཡོད་དོ་ཨིན་པས་ཟེར་ཞུ་ནི་ལགས། ཏེ་ཁོ་གིས་ཉིནམ་ལྟར་ར་ཕར་མཚོ་པདྨ་ཅན་ལུ་སོང་། ཏེ་མཚོ་པདྨ་ཅན་ལས་མེ་ཏོག་པདྨ་དེ་ལེན་ཞིནམ་ལས་ཏེ་ད་ཟེར་མཆོད་ཡ་ག་ཅི་ལོ་རྒྱལ་པོ་ལུ་ཕུལ། ཏེ་རྒྱལ་པོ་གིས་མཆོད་པ་ཕུལ་སྦེ་ད་ཨ་ནེ་སྦེ་འབད་དོ་ཨིན་པས། ཏེ་ཨ་ནེ་སྦེ་འབད་དེ་སྡོད་པའི་གི་སྐབས་སུ་ད་ཉིནམ་ཅིག་འབདཝ་ད་ལུ་ད་ཨ་ནི་རྐང་མགྱོགས་པ་དེ་མཚོ་པདྨ་ཅན་ལུ་མེ་ཏོག་པདྨ་ལེན་པར་འགྱོ་བའི་གནས་སྐབས་སུ་ཏེ་ནམ་རྒྱུན་དང་མ་འདྲ་བའི་གི་མེ་ཏོག་པདྨ་ཅིག་དེ་སྦེ་མཐོང་ནུག། དེ་ཡང་ཏེ་ད་མེ་ཏོག་པདྨ་སྡོང་པོ་གཅིག་གི་ཐོག་ཁ་ལུ་ཏེ་ད་ཡལ་ག་དེ་ང་བཅས་ར་བྱ་རྒོད་ཀྱི་ཏེ་ད་གཤོག་པ་བཟུམ་ཅིག་ཡོད་མི་ཅིག། དེ་ལས་ཨ་ནི་མེ་ཏོག་པདྨ་གི་ནང་ན་གི་སྙིང་པོ་དེ་ཁ་མ་ཕྱེ་བར་ཨ་ནི་ཁ་བཙུམས་ཏེ་གི་སྦེ་ཏེ་ཡོད་མི་ཅིག། ཏེ་དེ་སྦེ་མཐོང་ཞིནམ་ལས་དེ་ལས་ཁོ་ཨ་ནི་རྐང་མགྱོགས་པ་དེ་ཏེ་གནམ་མེད་ས་མེད་ཀྱི་ཧ་ལས་ཏེ་གི་སྦེ་ཏེ་མེ་ཏོག་པདྨ་དེ་བཅག་མ་ཁོམ་པར་ཏེ་ལོག་སྟེ་གི་སྦེ་རྒྱལ་པོ་ཕོ་བྲང་ལུ་ཡར་འགྱོ་ཞིནམ་ལས་ཏེ་རྒྱལ་པོ་ལུ་སྙན་སེང་ཞུ། ཏེ་སྙན་སེང་ཞུཝ་ད་ལུ་དེ་ལས་རྒྱལ་པོ་གིས་ག་ཅི་གསུངས་ནུག་ཟེར་བ་ཅིན་ད་ཨ་ནི་མེ་ཏོག་པདྨ་གི་ནང་ན་ལུ་ཏེ་རྫུས་ཏེ་སྤྲུལ་པའི་གི་སྐུ་ཅིག་ཏེ་ཏན་ཏན་ཡོདཔ་ཨིན་ཟེར། ད་ཨ་ནི་ང་བཅས་ཀྱི་སྤྲུལ་པའི་སྐུ་དེ་ད་རྒྱལ་པོ་ཕོ་བྲང་ལུ་སྤྱན་དྲངས་ཞིནམ་ལས་ད་མཆོད་གནས་སུ་སྦེ་དེ་སྦེ་བཞག་དགོ་ཟེར། ད་ཨ་ནི་སྦེ་བཀའ་གནང་། ཏེ་བཀའ་གནང་བ་བཞིན་དུ་སྦེ་དེ་ལས་བཙུན་མོ་དང་བློན་པོ་དང་དེ་ལས་ཕྱི་ནང་གསང་གསུམ་གྱི་འཁོར་དང་བཅས་པ་དེ་བཟུམ་སྦེ་གི་ད་ཕར་རྒྱ་མཚོ་གི་ག་ཅི་ལོ་མཚོ་གི་ནང་ན་ལུ་འགྱོ་ནི་གི་དོན་ལུ་དེ་ལས་ང་བཅས་གྲུ་གཟིངས་དང་དེ་ལས་རྒྱལ་པོ་ཁོ་ར་ཤིང་རྟ་གི་འཁོར་ལོ་གི་ཐོག་ལུ་ཆིབས། དེ་ལས་ད་ཨ་ནི་སྤྲུལ་པའི་སྐུ་ལུ་ཕུལ་ནི་གི་དོན་ལུ་མཆོད་པའི་གི་བྱེ་བྲག་ད་ག་ཅི་ལོ་གདུགས་དང་རྒྱལ་མཚན་བ་དན་དེ་བཟུམ་སྦེ་གི་བླ་རེ་རོལ་མོ་གི་སྒྲ་དེ་བཟུམ་སྦེ་གི་ད་ཨ་ཀུ་རུ་དང་དུ་རུ་ཀ་ལ་སོགས་པའི་གི་བདུག་སྤོས་རྣམ་པ་སྣ་ཚོགས་དང་དེ་བཟུམ་སྦེ་ཀ་ཤི་ཀའི་གི་རས་ཀྱི་གོ་ལ་ན་བཟའ་ལེ་ཤ་ཅིག་འབག་ཞིནམ་ལས་དེ་ལས་བློན་པོ་འཁོར་དང་བཅས་པ་ཏེ་ཕར་མཚོ་པདྨ་ཅན་དེ་ལུ་ཏེ་དེ་སྦེ་བྱོན་ནུག་ཟེར་ཞུ་ནི། ཏེ་མཚོ་པདྨ་ཅན་དུ་བྱོན་ཞིནམ་ལས་དེ་ལས་ཏེ་ཕར་མཚོ་གི་ནང་ན་ལུ་ཏེ་གྲུ་གཟིངས་ཀྱི་ཐོག་ཁ་ལས་ཕར་བྱོན། དེ་ལས་ཨ་ནི་མེ་ཏོག་པདྨ་གི་སྙིང་པོ་དེ་ཁ་ཕྱེ་སྦེ་ཏེ་བལྟ་བའི་སྐབས་སུ་ལུ་ད་ཨ་ནི་མེ་ཏོག་པདྨ་གི་ནང་ན་ལུ་ད་ང་བཅས་ར་ཞེ་ས་སྐད་མ་ཞུ་བ་ཅིན་ད་ཨ་ལུ་ལོ་16ལང་མི་ཅིག་ཏེ་དེ་སྦེ་གཟིགས་ནུག་ཟེར་ཞུ་ནི་ལགས། ད་ཨ་ནི་ཨ་ལུ་དེ་ང་བཅས་བཟུམ་སྦེ་ད་རུང་ཏེ་ད་གཅེར་བུ་སྦེ་དམར་རང་སྦེ་མེན་པར་འབད་ཞིནམ་ལས་ད་མཚན་དང་དཔེ་བྱད་ཀྱིས་བརྒྱན་པ། དེ་ལས་སྐུ་མདོག་དཀརཔོ། དེ་ལས་འོད་ཟེར། སྐུ་གདུང་ཁ་ལས་ཏེ་འོད་ཟེར་དུ་མ་འཕྲོ་བ། དེ་བཟུམ་སྦེ་གི་གཞོན་ནུ་ལང་ཚོ་དར་ལ་བབ་པ། དེ་ལས་དབུ་སྐྲ་གི་རལ་པའི་གི་ཅོད་པན་དང་ལྡན་པ། དེ་ལས་རིན་པོ་ཆེ་གི་རྒྱན་རྣམ་པ་སྣ་ཚོགས་ཀྱིས་བརྒྱན་པ། དེ་བཟུམ་གྱི་ཏེ་རི་དྭགས་ཀྱི་པགས་པ་ད་ཕྲག་པ་ལ་བཀལ་བ། དེ་ལས་མར་ཞལ་ལས་མར་ད་སེམས་ཅན་ཐམས་ཅད་སྙིང་རེ་རྗེ། སེམས་ཅན་ཐམས་ཅད་སྙིང་རེ་རྗེ་ཟེར་མི་ཅིག་མར་གསུངས་ཏེ་གི་ཡོད་མི་ཅིག་ད་ཨ་ནེམ་བཟུམ་ཅིག་ཏེ་ཕར་ཨ་ནི་མེ་ཏོག་པདྨའི་སྙིང་པོ་གི་ནང་ན་ལུ་སྦེ་ཏེ་དེ་སྦེ་གཟིགས་ནུག་ཟེར་ཞུ་ནི་ལགས། དེ་ལས་རྒྱལ་པོ་འཁོར་དང་བཅས་པ་གིས་ཨ་ནི་ཏེ་ད་སྤྲུལ་པའི་སྐུ་དེ་ལུ་ད་ཕྱག་འཚལ། དེ་ལས་རྒྱལ་པོ་གིས་ད་ཀ་ཤི་ཀའི་གི་རས་ཏེ་ད་ སྤྲུལ་པའི་སྐུ་ལུ་ཡར་ཕུལ་ཞིནམ་ལས་དེ་ལས་ཤིང་རྟ་གི་ཐོག་ལུ་ད་ཆིབས་སུ་བཅུག་ཞིནམ་ལས་དེ་ལས་མཆོད་པ་ཐམས་ཅད་ཀྱི་ཐོག་ལས་ད་མཆོད་པ་ཕུལ་ཞིནམ་ལས་དེ་ལས་རྒྱལ་པོ་ཕོ་བྲང་དུ་སྤྱན་དྲངས། སྤྱན་དྲངས་ཞིནམ་ལས་དེ་ལས་མཆོད་གནས་མཛད་དགོ་པའི་གི་བསྐུལ་མ་དེ་ཚུ་དེ་སྦེ་ཞུ་སྦེ་ད་དེ་སྦེ་ཞུ་ནུག་ཟེར་ཞུ་ནི་ལགས། ད་དེ་ལས་བརྟེན་ཏེ་གི་སྦེ་ད་ཨ་ནི་ད་ཁྱེའུ་དེ་གི་མཚན་དེ་ལུ་ཡང་པདྨ་ལས་སྐྱེས་པའི་གི་ཁྱེའུ་པདྨ་ཟེར། དེ་ལས་པདྨའི་སྙིང་པོ་ནང་ལས་སྐྱེས་པ་ལ་བརྟེན་ཏེ་གི་སྦེ་ཏེ་པདྨའི་གི་སྙིང་པོ་ཟེར་ཨ་ནི་བཟུམ་སྦེ་གི་མཚན་རྣམ་པ་གཉིས་དེ་ཅིག་ཏེ་དེ་སྦེ་བཏགས་ནུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་ད་ཕོ་བྲང་ལུ་གདན་འདྲེན་ཞུ་ཞིནམ་ལས་དེ་ལས་མཆོད་གནས་སུ་བཞག་པ་ལ་བརྟེན་ཏེ་གི་སྦེ་དེ་ལས་རྒྱལ་པོ་གིས་ཏེ་ཡུདཔ་ཐེངས་ཅིག་ལས་དེ་ལས་གང་འཚམས་ཅིག་ལས་ཁོ་རའི་གི་སྟོན་པ་སངས་རྒྱས་སྣང་བ་མཐའ་ཡས་ལུ་ཏེ་བཀའ་འདྲི་ཞུ་ནུག། ཏེ་ག་དེ་ཞུ་ནུག་ཟེར་བ་ཅིན་ད་ཨ་ནི་སྤྲུལ་པའི་སྐུ་དེ་ག་ཟེར་མི་དེ་གི་སྤྲུལ་པ་སྨོ་ཟེར། ཏེ་ཁོང་གི་མིང་དེ་ག་ཅི་ཟེར་མི་དེ་སྨོ་ཟེར། ཏེ་ཨ་ནི་སྦེ་ཞུཝ་ད་ལུ་སངས་རྒྱས་སྣང་བ་མཐའ་ཡས་ཀྱིས་ལན་ག་ཅི་གསུངས་ཡི་ཟེར་བ་ཅིན་རྒྱལ་པོ་ཆེན་པོ་ཟེར། སྤྲུལ་པའི་སྐུ་དེ་ནི་སངས་རྒྱས་ཐམས་ཅད་ཀྱི་ཕྲིན་ལས། སེམས་ཅན་ཐམས་ཅད་ཀྱི་དོན་བྱེད་པ། དུས་གསུམ་གྱི་བདེ་བར་གཤེགས་པ་ཐམས་ཅད་ཀྱི་ཐུགས་ལས་སྤྲུལ་པ་འཕགས་པ་སྤྱན་རས་གཟིགས་དབང་ཕྱུག་ཅེས་བྱ་བ་ཡིན་ནོ་ཟེར། ད་ཨ་ནི་སྤྲུལ་པའི་སྐུ་དེ་དུས་གསུམ་གྱི་སངས་རྒྱས་ཐམས་ཅད་ཀྱི་ཐུགས་ལས་སྤྲུལ་པ། སེམས་ཅན་ཐམས་ཅད་ཀྱི་དོན་བྱེད་པ། འཕགས་པ་སྤྱན་རས་གཟིགས་དབང་ཕྱུག་ཟེར་མི་དེ་ཨིན་ཟེར། ད་ཨ་ནི་སྐབས་སུ་ད་མཚན་དེ་ཡང་སངས་རྒྱས་སྣང་བ་མཐའ་ཡས་ཀྱིས་སྦེ་མར་ཏེ་དེ་སྦེ་ངོ་སྤྲོད་རྒྱལ་པོ་བཟང་པོ་ལུ་ཏེ་དེ་སྦེ་ཏེ་ངོ་སྤྲོད་དེ་སྦེ་གནང་ནུག་ཟེར་ཞུ་ནི་ལགས། དེ་གིས་མ་ཚད་པར་སངས་རྒྱས་སྣང་བ་མཐའ་ཡས་ག་ཅི་གསུངས་ཡི་ཟེར་བ་ཅིན་རིགས་ཀྱི་བུ་དེས་ནི་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་བྱེད་པར་འགྱུར་རོ་ཞེས་ད་ཨ་ནི་སྦེ་ཏེ་གསུངས་གནང་ནུག་ཟེར་ཞུ་ནི། ད་ཨ་ནི་རིགས་ཀྱི་བུ་ཟེར་བ་ཅིན་འཕགས་པ་སྤྱན་རས་གཟིགས་ཁོང་ལུ་གོ་ནི་མས། ད་ཨ་ནི་འཕགས་པ་སྤྱན་རས་གཟིགས་ཁོང་གིས་ད་ནམ་མཁའ་དང་མཉམ་པའི་གི་ད་ནམ་མཁའ་ཟེར་མི་དེ་རྒྱ་ཆེ་དྲགས་ཡོད། ད་ཨ་ནི་བཟུམ་སྦེ་སེམས་ཅན་ཡོད། ཨ་ནི་ནམ་མཁའ་དང་མཉམ་པའི་གི་སེམས་ཅན་ཐམས་ཅད་ཀྱི་ད་དོན་དེ་མཛད་ཞིནམ་ལས་ཁོང་གིས་ཞུ་ནི་ཨིན་ཟེར། ད་ཨ་ནི་བཟུམ་གྱི་སངས་རྒྱས་སྣང་བ་མཐའ་ཡས་ཀྱི་ལུང་བསྟན་དང་བཅས་པ་ཏེ་དེ་སྦེ་གནང་ནུག་ཟེར་ཞུ་ནི་ཨིན་ལགས། ད་ཨ་ནེམ་ཅིག་གིས་འཕགས་པ་སྤྱན་རས་གཟིགས་ཏེ་ད་ག་ཏེ་སྦེ་འཁྲུངས་འཁྲུངསམ་ཨིན་ན། དེ་ལས་ག་ཏེ་ལུ་སྦེ་འཁྲུངས་འཁྲུངསམ་ཨིན་ན། དེ་ལས་ཁོང་གིས་འཕགས་པ་སྤྱན་རས་གཟིགས་ཀྱི་དབང་ཕྱུག་ཟེར་བའི་གི་མཚན་དེ་ག་གིས་གསོལ་གསོལཝ་ཨིན་ན། ད་དེ་ཚུ་གི་སྐོར་ལས་དུམ་གྲ་ཅིག་ཏེ་ད་རེས་ཞུ་ཚར་ཡི་ཟེར་ཞུ་ནི་ཨིན། ད་དེ་གི་འཕྲོ་མཐུད་དེ་ད་བདུན་ཕྲག་ཤུལ་མ་ཏེ་མར་ཞུ་འོང་ཟེར་ཞུ་དོ་ལགས། ལགས་སོ་བཀའ་དྲིན་ཆེ། ཏེ་བདུན་ཕྲག་ཤུལ་མ་མཇལ་འོང་ཟེར་ཞུ་ནི།